བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོང་ལགས་སོ། ཆོས་ཀྱི་ས་བོན་གྱི་མཐུན་ལམ་དང་འབྲེལ་བའི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་འབྲེལ་ཏེ་ཏེ་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་དོ། ད་ཆོས་ཀྱི་ས་བོན་གྱི་མཐུན་ལམ་གྱི་ཐོག་ལུ་ཆོས་དང་འབྲེལ་བའི་གི་གཏམ་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་དེ་སངས་རྒྱས་བཅོམ་ལྡན་འདས་ཀྱི་ཏེ་མཛད་རྣམ་བསམ་གྱིས་མི་ཁྱབ་པ་ཡོད་མི་དེ་ཏེ་ད་སྡེ་ཚན་སྡེ་ཚན་དུ་འབད་ཞིནམ་ལས་ཏེ་མར་རིམ་པ་བཞིན་དུ་སྦེ་ཏེ་ཞུ་དང་ཞུ་བཞིན་པ་ཡོད་པས་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་དེ་ད་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་16པ་དེ་ཨིན། མཛད་རྣམ་16པ་དེ་ག་ཅི་སྨོ་ཟེར་ཞུ་བ་ཅིན་ད་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་དེ་གིས་ཡུལ་མཉན་ཡོད་ཟེར་ས་ལུ་གཙུག་ལག་ཁང་བཞེངས་ཞིནམ་ལས་སངས་རྒྱས་བཅོམ་ལྡན་འདས་དང་དེའི་འཁོར་དང་བཅས་པ་གདན་འདྲེན་ཞུ་ཞིནམ་ལས་བསྙེན་བཀུར་ཞུ་བའི་གི་ད་མཛད་རྣམ་གྱི་སྐོར་དེ་ཨིན་ཟེར་ཞུ་ནི། འདི་ཡང་ཧེ་མ་གཞོན་ནུ་དོན་གྲུབ་མངོན་པར་རྫོགས་པར་སངས་རྒྱས་ནས་དེ་ལས་ཕར་རྒྱལ་པོའི་ཁབ་ལུ་ད་དེ་གི་མི་སེར་དང་དགེ་སློང་དགེ་འདུན་དང་བཅས་པ་ལུ་ཆོས་སྟོན་ནས་ཡུན་རིངམོ་སྦེ་བཞུགས་པའི་གི་སྐབས་སུ་ད་མཉན་ཡོད་ཟེར་ས་ལས་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་ཅིག་ཡོད་པས། ཁོ་ཉིནམ་ཅིག་འབདཝ་ད་ཏེ་ཁོ་ར་ལཱ་ཅིག་གི་དོན་དུ་ལུ་འབད་ཞིནམ་ལས་རྒྱལ་པོའི་ཁབ་ལུ་སོང་ནུག། རྒྱལ་པོའི་ཁབ་ལུ་སོང་ཞིནམ་ལས་ཏེ་ཁོ་ར་གི་ཆ་རོགས་ཀྱི་ཁྱིམ་ནང་ལུ་ཏེ་སྡོད་པས། དེ་ལས་དེ་ཚེ་གི་ནུབ་མོ་ཏེ་མར་ཞག་ཉལ། ད་ཞག་ཉལ་སྦེ་སྡོད་པའི་གི་གནམ་ནུབ་མོ་ཁམས་ཅིག་ཁ་ལས་དེ་ལས་ཁྱིམ་ནང་གི་མི་གཞན་དེ་ཚུ་ཡར་ལོང་ཞིནམ་ལས་ཡ་ད་ཁྱིམ་འདི་ནང་གི་གཉེར་པ་དེ་ཚུ་ད་ཡར་ལོང་ཤོག་ཟེར། དེ་བཟུམ་སྦེ་བུཚ་འཇའ་རིསམོ་བུམོ་འཇའ་རིསམོ་དེ་ཚུ་མེ་བཏང་མེ་ཕུ་ཤིང་འབག་ཤོག་ཆུ་འབག་ཤོག་ཟེར། ད་ག་ཅི་ལོ་བཞེས་སྒོ་ཚུ་ཨ་ནི་བཟུམ་གྱི་རིགས་གྲ་སྒྲིག་འབད་ཤོག་ཟེར། ད་ཨ་ནི་བཟུམ་སྦེ་སྐད་རྐྱབ་སྦེ་འབདཝ་ད་ལུ་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱི་སེམས་ཁ་ལུ་ཏེ་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་གི་སྦེ་ཏེ་འཁོར་དང་གཅིག་ཁར་ལུ་ཉལ་སྡོད་མི་གི་ཆ་རོགས་དེ་ལུ་ཡང་དྲིས་དོ་མས། ཡ་ཏེ་ད་ནངས་པ་ག་ཅི་སྨོ་གཉེན་རྐྱབ་ནི་གི་ལས་རིམ་ཅིག་ཡོདཔ་ཨིན་ན། ཡང་ཅིན་ཡུལ་འདི་གི་རྒྱལ་པོ་དང་ཚོང་པ་ཚུ་ལུ་ཏེ་ད་བཞེས་སྒོ་ཅིག་དྲང་ནི་སྦེ་ཨིན་ན་ཟེར། ད་ཨ་ནི་སྦེ་དྲིས་འབདཝ་ད་ལུ་ཆ་རོགས་དེ་གིས་དེ་སྦེ་ག་ཅི་ཡང་མེན། ཏེ་ནངས་པ་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་སློང་དགེ་འདུན་དང་བཅས་པ་ལུ་ཏེ་ང་གིས་གསོལ་ཚོགས་ཅིག་དྲང་ནི་སྦེ་ཨིན། གུང་གསེང་ཅིག་ག་ཅི་ལོ་ཏེ་གུང་ཚིགས་ཅིག་དྲང་ནི་སྦེ་ཨིན་ཟེར། ཏེ་དེ་སྦེ་སླབ་འབདཝ་ད་ལུ་ཁྱིམ་བདག་མགོན་མེད་ཟས་སྦྱིན་གྱིས་སངས་རྒྱས་བཅོམ་ལྡན་འདས་ཟེར་མི་དེ་ཧེ་མ་ལས་གོ་ར་མ་མྱོང་པ་ལུ་བརྟེན་ཏེ་ད་སངས་རྒྱས་བཅོམ་ལྡན་འདས་ཟེར་བའི་གི་མཚན་ཙམ་ཅིག་ཏེ་ཁོ་ར་གིས་གོ་ཙམ་ཅིག་གིས་ཏེ་ཁོ་གི་གཟུགས་ཀྱི་བ་སྤུ་དེ་ཚུ་ག་ར་ཡར་ལོང་ཞིནམ་ལས་ད་ང་བཅས་ཨིང་སྐད་དུ་མ་སོང་ན་གུ་སུ་བམ་ཟེར་ད་ཟེར་ཟེར་སྦེ་བཏང་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ཡ་ལྟོ་ཚང་སངས་རྒྱས་བཅོམ་ལྡན་འདས་ཟེར་མི་དེ་ག་ཨིན་མོ་ཟེར། ད་ཨ་ནི་སྦེ་དྲིས་འབདཝ་ད་ལུ་ཏེ་ཁོ་ར་གི་ལྟོ་ཚང་དེ་གིས་སངས་རྒྱས་བཅོམ་ལྡན་འདས་ཟེར་མི་དེ་ཤཱཀྱའི་རིགས་ཀྱི་རྒྱལ་པོ་ཟས་གཙང་མ་གི་སྲས། ད་ཁྱིམ་དུ་ཞུགས་པ་ཅིན་འཁོར་ལོས་སྒྱུར་བའི་རྒྱལ་པོ་ལུ་འགྱུར་ངེས་པ། ཨ་ནི་དེ་ད་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་། སྐྲ་དང་ཁ་སྤུ་བྲེགས། གོས་ངུར་སྨྲིག་བཞེས། ཏེ་ཡང་དག་པར་མངོན་པར་རྫོགས་པར་སངས་རྒྱས་མི་དེ་ལུ་སངས་རྒྱས་བཅོམ་ལྡན་འདས་ཟེར་དེ་སྦེ་སླབ་ཨིན་ཟེར་ཞུ། དེ་བཟུམ་སྦེ་ཁོ་ར་གི་དགེ་སློང་གི་དགེ་འདུན་ཟེར་མི་དེ་ལུ་ད་རྒྱལ་པོ་གི་རིགས་དང་བྲམ་ཟེ་གི་རིགས་དང་རྗེའུ་རིགས་དང་དམངས་རིགས་ཟེར། ད་ཧེ་མ་དེའི་ཚེ་དེའི་དུས་ནང་ལུ་རྒྱ་གར་ལུ་རིགས་བཞི་སྦེ་བརྩི་ནི་ཡོད་པས། ད་རྒྱལ་པོ་གི་རིགས་གཅིག་བྲམ་ཟེ་གི་རིགས་གཅིག་རྗེའུ་གི་རིགས་གཅིག་དམངས་རིགས་གཅིག་ཟེར་ཨ་ནི་སྦེ་ད་རིགས་བཞི་སྦེ་བརྩི་བས། ད་ཨ་ནི་གི་རིགས་བཞི་གི་ནང་ན་ལས་ད་མི་དེ་ཚུ་གིས་རབ་ཏུ་བྱུང་ནས་སངས་རྒྱས་བཅོམ་ལྡན་འདས་ཀྱིས་ལེགས་པར་སྟོན་པའི་གི་ཆོས་དེ་ཚུ་ལུ་ཚུལ་བཞིན་དུ་ཉམས་སུ་བླངས་ཏེ་གི་སྦེ་ད་སྡོད་མི་ཆ་ཁྱབ་ལུ་ད་ དགེ་སློང་ཟེར་དེ་སྦེ་སླབ་ཨིན་ཟེར། ད་ཆ་རོགས་དེ་གིས་ཁྱིམ་བདག་མགོན་མེད་ཟས་སྦྱིན་དེ་ལུ་དེ་སྦེ་སླབ་ནུག། དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་གིས་དེ་འབད་བ་ཅིན་ད་ང་གིས་སངས་རྒྱས་བཅོམ་ལྡན་འདས་དེ་མཇལ་ཐུབ་ག་སྨོ་ཟེར་དྲིཝ་ད་ལུ། ད་ཁྱོད་ཀྱིས་ངེས་པར་དུ་མཇལ་ཐུབ་ཟེར། ཨིན་དེ་འབད་ས་ཅི་རུང་སངས་རྒྱས་བཅོམ་ལྡན་འདས་ད་རེས་ཕར་རྒྱལ་པོའི་ཁབ་ཀྱི་དུར་ཁྲོད་བསིལ་བའི་གི་ཚལ་ལུ་བཞུགས་ཡོད་ཟེར། ཏེ་དེ་སྦེ་སླབ་ནུག། ད་ནངས་པ་ཁྱོད་ཀྱིས་མཇལ་ཚུགས་ཟེར། ད་ཨ་ནི་སྦེ་སླབ་སྦེ་འབད་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་དང་ཏེ་ལྟོ་ཚང་དེ་མར་ཉལ་ད་ནུག་ལོག་སྟེ། ཏེ་ཨ་ནི་ཉལ་སྦེ་སྡོདཔ་ད་ལུ་ད་ནངས་པ་སངས་རྒྱས་མཇལ་ནི་ཨིན། ད་སངས་རྒྱས་ཟེར་མི་དེ་ག་དེ་སྦེ་ཨིན་ན་ག་ཨིན་ན་ཟེར་ག་ཅི་བཟུམ་ཅིག་ཡོད་ག་ཟེར་མནོ་བསམ་བཏང་སྟེ་གི་སྦེ་ཉལ་བ་ལུ་བརྟེན་ཏེ། ཏེ་ཡུདཔ་ཅིག་ཁ་ལས་ཁོ་ར་གཉིད་དུམ་ཅིག་སད་པའི་སྒང་ལས་གནམ་ལངས་པའི་གི་སྣང་བ་ཤར། ད་ཕར་ལུ་ཧིང་སངས་ས་སྦེ་དེ་སྦེ་མཐོང་ཞིནམ་ལས་ཡ་ད་གནམ་ལངས་སོང་ནུག་ཟེར་མནོ་སྟེ་དེ་སྦེ་ཏེ་ཁོ་ར་ལོང་སྟེ་གི་སྦེ་ཏེ་རྒྱལ་པོའི་ཁབ་ཀྱི་ལམ་གྱི་ཕྱོགས་ལུ་ད་སངས་རྒྱས་མཇལ་ནི་གི་དོན་ལུ་སྦེ་ཕར་འགྱོ་ནུག། ད་ཕར་སྦེ་འགྱོཝ་ད་ཨ་ཙི་ཅིག་ཁ་ལས་གནམ་ལངས་པའི་གི་སྣང་བ་དེ་ནུབ་ནས་ཏེ་ལོག་སྟེ་ར་ཏེ་ད་གནག་དུང་དུང་སྦེ་ནང་ལུ་ལུས་སོང་ནུག། ད་ཨ་ནི་སྐབས་སུ་ལུ་ཁྱིམ་བདག་མགོན་མེད་ཟས་སྦྱིན་གྱི་སེམས་ཁ་ལུ་ཡ་ཁྱད་མཚར། ང་མི་དང་མི་མ་ཡིན་པའི་གི་གདུག་འདྲེ་འདི་ཚུ་གིས་འཁྱིད་འབགཔ་མེན་ན། ཡང་ཅིན་ཨར་རྐུན་འདི་ཚུ་གིས་ཇག་པ་འདི་ཚུ་གིས་ང་ཁྲིད་དེ་འབགཔ་མེན་ན་སྨོ་ཟེར་མནོ་བསམ་བཏང་ཞིནམ་ལས་ལོག་སྟེ་ཁྱིམ་ནང་ལུ་འགྱོ་ནི་འབདཝ་ད་ཨ་ནི་ཡུལ་དེ་གི་ལྷ་ཅིག་གིས་བྲམ་ཟེ་ཅིག་གི་བུ་ཞིག་ལུ་སྤྲུལ་ནས་ད་ག་ཅི་སླབ་ནུག་ཟེར་བ་ཅིན་ཁྱིམ་བདག་མགོན་མེད་ཟས་སྦྱིན་ལགས། ད་རེས་ལྟོ་ཚང་ཁྱོད་ར་ལོག་སྟེ་མ་འགྱོ་བར་རྒྱལ་པོའི་ཁབ་ལུ་སོང་ཟེར་ད་ཨ་ནི་སྦེ་སླབ་ནུག། ད་ཨ་ནི་སྦེ་སླབ་སྦེ་འབདཝ་ད་ལུ་དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་གིས་ཏེ་ཁྱོད་ག་ཨིན་སྨོ་ཟེར་དྲིཝ་ད་ལུ་དེ་ལས་ཨ་ནི་ལྷ་དེ་གིས་ང་ཁྱོད་ཀྱི་ཆ་རོགས་རྙིངམ་བྲམ་ཟེའི་ཁྱེའུ་སྦྲང་རྩི་ཕུང་པོ་ཨིན་ཟེར། ང་དགེ་སློང་ཤཱ་རིའི་བུ་དང་མོའུ་འགལ་གྱི་བུ་ལུ་དད་པ་སྐྱེས་སྐྱེས་ར་ཏེ་ང་ཨ་ནེམ་ཅིག་སྦེ་ཚེ་ཐུང་སྦེ་ཤི་སོ་ཡི་ཟེར། ད་ད་ལྟོ་ང་རྒྱལ་ཆེན་བཞི་གི་རིགས་ཀྱི་ལྷ་ལུ་སྐྱེས་ཏེ་གི་སྦེ་ཡོད། ད་ཨ་ནི་འབད་ནི་དེ་གིས་ད་ལྟོ་ང་ཡུལ་དེ་གི་ལྷོ་གི་ཁ་ཐུག་ལུ་ཏེ་སྡོདཔ་ཨིན་ཟེར་ཏེ་དེ་སྦེ་སླབ་ཞིནམ་ལས་ཏེ་ད་ལྷ་དེ་ཡལ་ཏེ་ཡར་སོང་ནུག། དེ་ལས་ཁྱིམ་བདག་མགོན་མེད་ཟས་སྦྱིན་རྒྱལ་པོའི་ཁབ་ཀྱི་དུར་ཁྲོད་བསིལ་བའི་གི་ཚལ་ལུ་ཕར་འགྱོ་ཞིནམ་ལས་ཏེ་ཕར་བསིལ་བའི་ཚལ་ལུ་ལྷོད་ནུག། ལྷོད་སྦེ་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་མཇལ། དེ་ལས་སངས་རྒྱས་བཅོམ་ལྡན་འདས་ཀྱི་ཞབས་ལུ་ཡང་ཕྱག་འཚལ། ཏེ་འཚམས་འདྲི་ཞུ། ཏེ་ཨ་ནི་སྦེ་འབད་ནུག། ཏེ་འཚམས་འདྲི་ཞུཝ་ད་ལུ་ག་ཅི་ཞུ་ནུག་ཟེར་བ་ཅིན་བཙུན་པ་བཅོམ་ལྡན་འདས་དམ་ཕྱི་རུ་གནས་ལེགས་ཤོམ་སྦེ་གཟིམ་ཅི་ག། སྐུ་ཁམས་བདེ་ཏོག་ཏོ་སྦེ་ར་བྱུང་ཡི་ག་ཟེར་ཞུ་འབདཝ་ད་ལུ་དེ་གི་ལན་ལུ་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་གསུངས་ནུག་ཟེར་བ་ཅིན། འདིར་ནི་རེ་བ་ཀུན་བཅད་ནས། ཡིད་ཀྱི་རིམས་ནད་རྣམ་བསལ་ཏེ། ཞི་བ་ཐོབ་པའི་ཡིད་ཀྱིས་ན། ཉེ་བར་ཞི་བ་བདེ་བར་ཉལ། ཟེར་ཨ་ནི་སྦེ་གསུངས་གནང་ནུག། ད་དེ་གི་དོན་དག་དེ་ག་ཅི་སླབ་སྨོ་ཟེར་བ་ཅིན། ད་ང་གིས་འཇིག་རྟེན་འདི་གི་ནང་གི་འདོད་པའི་གི་ཡོན་ཏན་ཡོད་ཚད་ཐམས་ཅད་ལུ་རེ་བ་ཡོད་ཚད་མེད་ཚད་བཅོལ་ཞིནམ་ལས་ད་སེམས་ཀྱི་ན་ཚ་དེ་ཚུ་ཡོད་ཚད་མེད་ཚད་ག་ར་བསལ་ཚར་ཡི་ཟེར། གཙང་ཏོག་ཏོ་བཟོ་ཚར་ཡི་ཟེར། བཟོ་ཞིནམ་ལས་ང་ཞི་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ཅི་ཟེར། དེ་འབད་ནི་དེ་གིས་ང་སེམས་དང་ཡིད་ཀྱི་སྒོ་ནས་སྡུག་བསྔལ་ཉེ་བར་ཞི་བ་དེ་ལུ་ད་བདེ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཉལ་ཡི་ཟེར། ད་ཨ་ནི་སྦེ་བཀའ་གནང་ནུག། དེ་ལས་བཅོམ་ལྡན་འདས་ཀྱིས་ཁྱིམ་བདག་མགོན་མེད་ཟས་སྦྱིན་དེ་གཙུག་ལག་ཁང་གི་ནང་ན་ལུ་ཁྲིད་ཞིནམ་ལས་དེ་ལས་བཅོམ་ལྡན་འདས་ཁོ་ར་དེ་ནམ་རྒྱུན་གྱི་བཞུགས་ས་གི་སྟན་ཐོག་ལུ་བཞུགས། དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་ཕར་ཁ་ཐུག་ལུ་ཕྱག་ཅིག་འཚལ་ཞིནམ་ལས་ཕར་ཁ་ཐུག་ལུ་སྡོད་ནུག། དེ་ཞིནམ་ལས་དེ་ལས་བཅོམ་ལྡན་འདས་ཀྱིས་མགོན་མེད་ཟས་སྦྱིན་ལུ་ཆོས་དང་ལྡན་པའི་གི་ཐོག་ལས་ཆོས་གསུངས། དེ་ལས་ཡང་དག་པར་བསྟན། དེ་ཡང་དག་པར་འཛིན་དུ་བཅུག། དེ་ཡང་དག་པར་དགའ་བ་དང་མགུ་བ་སྤྲོ་བ་ལ་སོགས་པ་གཟེངས་བསྟོད་དེ་ཚུ་གནང་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་སངས་རྒྱས་བཅོམ་ལྡན་འདས་ལུ་སྐྱབས་སུ་སོང་ཞིནམ་ལས་དེ་ལས་དགེ་བསྙེན་གྱི་སྡོམ་པ་དེ་ཚུ་དེ་དེ་སྦེ་ཞུ་གནང་ནུག། དེ་ལས་ཞུ་གནང་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ད་ཁྱིམ་བདག་མགོན་མེད་ཟས་སྦྱིན་ལུ་དྲིས་ནུག། ཏེ་ཁྱོད་ར་གི་མིང་དེ་ཁྱིམ་བདག་ཁྱོད་ཀྱི་མིང་དེ་ག་ཅི་སླབ་སྨོ་ཟེར་དྲིཝ་ད་ལུ། ངེའི་མིང་ངོ་མ་དེ་ཏེ་བཟང་སྦྱིན་ཟེར་སླབ་ཨིན། ཏེ་ཨིན་དེ་གི་འབད་ས་ཅི་རུང་ང་གིས་དུས་ཨ་རྟག་ར་ཉིནམ་ཨ་རྟག་ར་མི་སྐྱབས་མེད་མགོན་མེད་དེ་ཚུ་ལུ་ད་ཟས་སྦྱིན་ཟས་ཀྱི་སྦྱིན་པ་བཏང་བ་ལུ་བརྟེན་ཏེ་ཏེ་ད་མི་དེ་ཚུ་གིས་ང་ལུ་ཁྱིམ་བདག་མགོན་མེད་ཟས་སྦྱིན་ཟེར་དེ་སྦེ་སླབ་ཨིན་ཟེར་ཞུ་ནུག། དེ་ལས་བཅོམ་ལྡན་འདས་ཀྱིས་ཏེ་ཁྱོད་ར་སྡོད་ས་ག་ཏེ་སྨོ། ཁྱོད་ག་ཏེ་ལས་འོང་ཡི་ཟེར་དྲིཝ་ད་ལུ་ཏེ་ཁྱིམ་བདག་དེ་གིས་བཙུན་པ་བཅོམ་ལྡན་འདས་ཏེ་ང་ ཡུལ་སྒྲ་གཅན་ཟེར་ས་དེ་ཀོ་ས་ལའི་རྒྱལ་པོ་སྒྲ་གཅན་འཛིན་དང་གསལ་རྒྱལ། ད་སྒྲ་གཅན་འཛིན་དང་ཟེར་བ་ཅིན་གསལ་རྒྱལ་ཟེར། རྒྱལ་པོ་གསལ་རྒྱལ་གྱི་གྲོང་ཁྱེར་མཉན་ཡོད། ད་སཾསྐྲྀཏ་ནང་འབད་བ་ཅིན་ཤྲ་བ་སྟི་ཟེར། ད་མཉན་ཡོད་ཟེར་ས་ནང་ལུ་ཏེ་སྡོད་པས་ཟེར། ཏེ་ཨ་ནི་སྦེ་བཞུགས་ནུག། ཏེ་ཨ་ནི་སྦེ་བཞུགས་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་གིས་བཙུན་པ་བཅོམ་ལྡན་འདས་ཁྱོད་ར་དང་དགེ་འདུན་དང་བཅས་པ་ལུ་ཇི་སྲིད་འཚོ་བའི་བར་དུ་བསོད་སྙོམས་ཀྱི་རིགས་དང་དེ་བཟུམ་སྦེ་གི་ན་བཟའ་གི་རིགས་དང་དེ་བཟུམ་སྦེ་སྙུང་གཞི་གནང་བའི་སྐབས་སུ་སྨན་བཅོས་རིམ་གྲོའི་དུས་སུ་གང་ཡོང་ཅི་ཡོང་གི་ཐོག་ལས་ཏེ་ང་གིས་བསྙེན་བཀུར་ཞུ་ནི་ཨིན། དེ་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་ཁྱོད་ར་དང་ཁྱོད་ར་གི་འཁོར་དགེ་སློང་དགེ་འདུན་དང་བཅས་པ་ཏེ་ད་མཉན་ཡོད་ཟེར་ས་ནང་ལུ་ཏེ་བཞུགས་པ་ལུ་བྱོན་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། དེ་སྦེ་ཞུ་ནུག། ད་ཨ་ནི་སྦེ་ཞུ་ཞིནམ་ལས་དེ་ལས་ག་དེ་སྦེ་ར་བྱུང་ཡི་ག། དེ་གི་འཕྲོ་མཐུད་དེ་ཏེ་བདུན་ཕྲག་ཤུལ་མ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་། ཏེ་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་ནི། འོང་ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་།